འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་བསམ་ཚུལ་ཐུང་ཀུ་ཅིག་ཞུ་བ་ཅིན། ང་བཅས་ར་འདུས་པའི་གི་སྤྱི་ཚོགས་འདི་ཡར་རྒྱས་ལེགས་ཤོམ་སྦེ་བཟོ་དགོཔ་འདྲཝ་བཟུམ་ཅིག་འབད་བ་ཅིན། དེ་ནང་ལུ་ཞུགས་མི་གི་མི་ངོམ་རེ་རེ་གིས་བསམ་འཆར་བཀོད་དགོཔ་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཅིག་ཨིན་ཟེར་ཞུ་ནི། བསམ་འཆར་བཀོད་ནི་འདི་སྤྱི་ཚོགས་ཡར་རྒྱས་ཀྱི་རྩ་བ་ཨིན་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ཁྱོད་ར་ག་ཏེ་ར་བཞུགས་རུང་ཁྱོད་ར་ག་ཏེ་ར་སྡོད་དེ་གི་འབད་སོ་ཅི་རུང་དེའི་སྐབས་སུ་རང་ལུ་ཡང་ལེགས་ཉེས་ཀྱི་བསམ་འཆར་ག་དེ་སྦེ་ཡོད་དེ་གི་འབད་སོ་ཅི་རུང་བཀོད་དགོཔ་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་ཟེར་ཞུ་ནི། ཁྱོད་ར་གི་བསམ་ཚུལ་ཐུང་ཀུ་ཅིག་ལས་བརྟེན་ཏེ་གི་སྦེ་རང་ཉིད་འདུས་པའི་གི་སྤྱི་ཚོགས་འདི་ལེགས་ཤོམ་སྦེ་བཟོ་ཚུགས་པའི་གི་ནུས་པ་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་རང་ལུ་བསམ་འཆར་ག་ཅི་བཟུམ་ཡོད་དེ་གི་འབད་སོ་ཅི་རུང་བཀོད་ནི་ལུ་གཡང་ཟ་བག་ཟ་མེད་པར་བཀོད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ།